ད་རིས་ནཱ་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་གི་མིང་འདི་ཡེ་མཚོ་ཨིན་ལགས། ཏེ་ད་རིས་ང་བཅས་ཀྱི་ཡོ་ག་སེ་ཤཱན་འདི་ Restorative Yoga, Yoga for Calming and Relaxation ཟེར་ཞུ་ནི་ཨིན་ལགས། ད་ཡོ་ག་འདི་ང་བཅས་ཀྱི་ད་རིས་ཀྱི་ཡོ་ག་གི་ཕན་ཡོན་འདི་ད་ང་བཅས་ཀྱི་སེམས་འདི་དགའ་ཏོག་ཏོ་སྦེ་བཞག་ནི་གི་ལགས། དེ་ལས་གཟུགས་འདི་སྒྲིང་སྒྲིང་སྦེ་བཞག་ནི་གི་ཅིག། དེ་ལས་དོ་རུང་ཨོབ་ཇེཀ་ཊིབ་ཅིག་འདི་ང་བཅས་ཀྱི་ཨི་མིའུ་ནི་ཊི་སིས་ཊམ་སྨོ་ལགས། གཟུགས་ཀྱི་ང་བཅས་ཀྱི་ཨི་མིའུན་འདི་སྒྲིང་སྒྲིང་སྦེ་བཟོ་ནི་གི་ཨིན་ལགས། ད་ད་རིས་ང་བཅས་ཀྱི་རྒྱལ་ཁབ་ཀྱི་ད་རྒྱལ་ཁབ་ག་ཏེ་ལུ་ཡང་སྨོ་ལགས། འཛམ་བུ་གླིང་ནང་ལུ་ད་ཀོ་བིཌ་19གི་ཏེ་ང་བཅས་མི་སེར་འདི་ཚུ་མངམ་ར་ཏེ་ working from home ཁྱིམ་ནང་བཞུགས། དེ་ལས་ཧོམ་ཀོ་རན་ཊིན་ནང་ལ་ལུ་ཅིག་ལ་ལུ་ཅིག་ཨའི་སོ་ལེ་ཤཱན་ནང་ལས་ཕར་བཞུགསཔ་ད་ལུ་ད་ཨ་ནཱ་ལུ་ཐུགས་ཀྱི་ཚ་གྱང་གནམ་མེད་ས་མེད་བཞེས་ཏེ་ཡོད། དེ་ལས་ལ་ལུ་ཅིག་སེམས་མ་དགའ། ལ་ལུ་ཅིག་དབུགས་སྐམ། ཏེ་ཨ་ནི་འབདཝ་ད་ལུ་ད་ང་བཅས་ཡོ་ག་འདི་གིས་གནམ་མེད་ས་མེད་ཕན་ཡོན་སྦོམ་ཡོད་ཟེར་ཞུ་ནི་ཨིན་ལགས། ད་རིས་ཀྱི་སེ་ཤཱན་འདི་གིས། ཏེ་ཨ་ནི་འབདཝ་ད་ལུ་རང་གཟུགས་ཡང་སྒྲིང་སྒྲིང་སྦེ་བཞག་ཚུགས། སེམས་ཡང་དགའ་ཏོག་ཏོ་སྦེ་སྡོད་ཚུགས། དེ་ལས་རང་གི་གཟུགས་ཀྱི་ཨི་མིའུན་སིས་ཊམ་ཡང་གནམ་མེད་ས་མེད་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ཨིན། ད་ཡོ་ག་འདི་ད་རིས་ཀྱི་ཡོ་ག་འདི་ག་ར་གི་དོན་ལུ་ཨིན་ལགས། ད་འབད་ཤེས་མི་རྐྱངམ་ཅིག་གི་དོན་ལུ་མེན་པར་ཡོ་ག་འབད་ཤེས་མི་རྐྱངམ་ཅིག་གི་དོན་ལུ་མེན་པར་ཡོ་ག་འབད་ཤེས་མི་མ་ཤེས་མི་འགོ་བཙུགས་མི་དེ་ལས་མི་རྒན་ཤོས་འདི་ཚུ་དེ་ལས་ཨ་ལུ་འདི་ཚུ་ག་ར་གིས་བཅའ་མར་གཏོགས་ཆོག་ལགས། It's yoga for all ལགས། དེ་ལས་ཡོ་ག་འདི་འབདཝ་ད་ལུ་ལགས། ད་ང་བཅས་ཀྱིས་དྲོ་པ་ཧ་སག་ཨིན་པ་ཅིན་འདི་ང་བཅས་ཀྱིས་ཕོ་སྟོངམ་སྦེ་བཅའ་མར་གཏོགས་ཚུགས་པ་ཅིན་ད་འདི་རབ་ཨིན་ཟེར་ཞུ་ནི་ཨིན། ད་འདི་མེན་རུང་ཡང་ང་བཅས་ཀྱིས་བཟའ་ནི་འཐུང་ནི་ཆུ་འདི་ཚུ་ག་ར་གྷན་ཊ་གཉིས་དང་གསུམ་གྱི་ཧེ་མ་ལས་ར་འབད་ཚར་དགོ་ལགས། ད་ཨ་ནི་འབད་བ་ཅིན་ང་བཅས་གཟུགས་འདི་ཨ་ཙི་ཡང་ཁྲོལ་ཁྲོལ་སྦེ་སྡོད་ཚུགས་ལགས། དེ་ལས་ཡོ་ག་འབད་ཚར་ཞིནམ་ལས་ལགས། དེ་ལས་མི་ནིཊ་20དང་30གི་རིང་ལུ་གེབ་ཆུང་ཀུ་ཅིག་བཞག་དགོ་ལགས། ད་ཡོ་ག་འབད་ཚརཝ་ཅིག་བཞེས་ནི་མི་འོང་། དེ་ལས་མི་ནིཊ་30དེ་ཅིག་གི་བརྟུལ་ཞུགས་བདའ་སྟེ་ཨིན་པ་ཅིན་དེ་ལས་ཆུ་རེ་འཐུང་རུང་བཞེས་སྒོ་རེ་བཞེས་རུང་དེ་ལས་ནངས་པ་གི་འབད་བཏུབ་ཟེར་ཞུ་ནི་ཨིན། དེ་ལས་ཡོ་ག་འབད་སྡོད་པའི་གི་སྐབས་སུ་ལུ་ད་ཨ་ཙི་རེ་ཁ་སྐམ་ཨ་ནི་སྦེ་འོང་པ་ཅིན་ཏེ་ཆུ་ཨ་ཙི་རེ་བཞེས་རུང་བཏུབ། ཐེངས་མ་གཅིག་གུ་སྦེ་མེན་པར་སིབ་སིབ་སྦེ་ཨ་ཙི་རེ་ཨ་ཙི་རེ་སྦེ་བཞེསཔ་ད་བཏུབ་ཟེར་ཞུ་ནི་ཨིན། ད་ང་བཅས་འགོ་བཙུགས་གེ་སྨོ་ལགས། ད་འགོ་བཙུགསཔ་ད་ལུ་དང་པ་ར་ང་བཅས་རྐངམ་འདི་བདེ་ཏོག་ཏོ་སྦེ་ལགས། རྐངམ་འདི་བདེ་ཏོག་ཏོ་སྦེ་ལགཔ་གཉིས་འདི་རྐངམ་གི་ཟུར་ཁ་ལུ་བཞག་སྨོ་ལགས། དེ་ལས་ང་བཅས་ཀྱིས་གོ་ལེ་སྦེ་མིག་ཏོ་འདི་བཙུམ་ནི་ལགས། དེ་ལས་དབུགས་རིངམ་ཅིག་ལྷ་པ་ནང་ལས་ལེན་ནི་ལགས། དེ་ལས་དབུགས་བཏང་ཡང་ལྷ་པ་ནང་ལས་བཏང་ནི། ད་དབུགས་ལེན་ན་དབུགས་ལེན། དེ་ལས་དབུགས་བཏང་ནི་ལགས། དོ་རུང་ཚར་གཅིག inhale and exhale ལགས། ད་མིག་ཏོ་འདི་བཙུམ་སྟེ་ར་བཞུགས་ན། ད་དབུགས་ལེན་ནི་གི་འདི་ཁ་ནང་ལས་ལགས། དབུགས་བཏང་ནི་གི་ཡང་ཁ་ནང་ལས། Inhale from your mouth, exhale from your mouth. So begin your inhalations ལགས། དབུགས་ལེན་ན་ལགས་ཁ་ནང་ལས། ད་དབུགས་བཏང་ནི། One more time. དོ་རུང་ཚར་གཅིག་དབུགས་ལེན་ན། དབུགས་བཏང་ནི། ད་དབུགས་ལེན་བཏང་སྦེ་ནོར་མཱལ་སྦེ་འབད་ནི་ལགས། དེ་ལས་ཨ་ནཱ་ལས་མིག་ཏོ་འདི་གོ་ལེ་སྦེ་ཕྱེ་ནི་ལགས། Open your eye with few blinks ལགས། ད་ཨ་ནི་འབདཝ་ད་ལུ་ད་རང་གི་གཟུགས་འདི་བདེ་ཏོག་ཏོ་སྦེ་ཡོད་ཟེར་ཞུ་ན་ལགས། ཡང་ཟ་བ་ཟ་ག་ཅི་ཡང་མེད་པར་ད་རང་གི་མགུ་ཏོ་གི་ལྟག་ལས་རྐངམ་གི་མཛུབ་མོ་ནང་ཚུན་ཚོད་གཟུགས་འདི་བདེ་ཏོག་ཏོ་ཡོད་ཟེར། ད་ཨ་ནི་འདི་འབད་སྦེ་ད་རྐངམ་འདི་བདེ་ཏོག་ཏོ་ཅིག་བཞག་སྨོ་ལགས། ད་སི་པེསི་འདི་ཨ་ནེམ་ཅིག་བཞག་དགོ་ཟེར་མེད། མི་ཊར་1འབད་རུང་2འབད་རུང་རང་ག་དེ་ཅིག་སྟབས་བདེ་རུང་། དེ་ལས་ལགཔ་འདི་སྐེདཔ་ནང་བཀལ་ནི་ལགས། ད་ལགཔ་འདི་སྐེདཔ་ནང་བཀལཝ་ད་ལགཔ་ཨ་ནི་གཉིས་འདི་རྒྱབ་ཁར་བཞག་ནི་ལགས། རྒྱབ་ཁར་བལྟ་སྟེ་བཞག། དེ་ལས་ལགཔ་ཨ་ནི་འདི་གདོང་ཁར་བལྟ་སྟེ་འབག་ནི་ལགས། གདོང་ཁར་བལྟ་སྟེ་ཨ་ནི་སྦེ་བཀལ། ད་ལགཔ་ང་བཅས་ཀྱི་གཟུགས་འདི་བདེ་ཏོག་ཏོ་སྦེ་བཟོ་སྦེ། དེ་ལས་ཨ་ནཱ་ལས་སྦེ་ང་བཅས་རྐངམ་གཡསཔ་འདི་གདོང་ཁ་དང་རྒྱབ་ཁ་འབད་ནི། ད་ཨ་ནི་འབདཝ་ད་འདི་ང་བཅས་ཀྱིས་དབུགས་འདི་བཀག་མ་ད་སྨོ་ལགས། དབུགས་ལེན་བཏང་ལོ་ལེན་བཏང་སྦེ་ keep breathing normally ལགས། ད་འགོ་བཙུགས་གེ་སྨོ་ལགས། ལགས། ད་ one, two སྨོ་ལགས། གཅིག་གཉིས། དོ་རུང་གཅིག། ད་ཨ་ནཱ་ལུ་ཚར་གསུམ་འབདཝ་ད་ལུ་ད་ང་བཅས་ཀྱི་ཊོསི་འདི་གདོང་ཁར་པོའིནཊ་འབད་ནི་ལགས། རྐངམ་གི་མཛུབ་མོ་འདི་གདོང་ཁར་པོའིནཊ་འབད་ནི་ལགས། དེ་ལས་རྒྱབ་ཁར་བལྟ་སྟེ་འབདཝ་ད་ལུ་རྐངམ་གི་མཛུབ་མོ་འདི་མར་བལྟ་སྟེ་བཞག་ནི། དེ་ལས་གོ་ལེ་སྦེ་མར་བལྟ་བཞག་ནི་སྨོ་ལགས། ད་རྐངམ་གཡོནམ་འདི་ལགས། འགོ་བཙུགས་གེ་སྨོ་ལགས། གདོང་ཁར་ཚར་གཅིག། རྒྱབ་ཁར་ཚར་གཅིག་སྨོ་ལགས། One, དོ་རུང་ two། ད་ three འབདཝ་ད་ལུ་ད་པོའིནཊ་འདི་ ཊོསི་འདི་གདོང་ཁར་བལྟ་སྟེ་པོའིནཊ་འབད་ནི་ལགས། རྐངམ་གི་མཛུབ་མོ། དེ་ལས་རྒྱབ་ཁར་བལྟ་སྟེ་འབགཔ་ད་ཡང་མར་ས་ཁར་ར་པོའིནཊ་འབད་ནི་ལགས། དེ་ལས་དོ་རུང་བདེ་ཏོག་ཏོ་སྦེ་བཞག་ནི་ལགས། ད་ཨ་ཙི་ཟུང་ཡར་ཡང་ཁྲིལ་ཏེ་འགྱོ་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་རྐངམ་འདི་ཟུར་ཁར་བལྟ་སྟེ་འབག་ནི་ལགས། ཟུར་ཁར་བལྟ་སྟེ་དེ་ལས་ལོག་ནཱ་བཞག་ནི། དོ་རུང་ཟུར་ཁར་འབག། དོ་རུང་ལོག་ནཱ་བཞག་ནི། ད་གཅིག་འབད་བ་ཅིན་ཨ་ནི་སྦེ་འབག་ནི་ལགས། ཨ་ནི་སྦེ། ཨ་ནི་སྦེ་འབད་ནི་ལགས། ད་གཅིག་ཁར་སྦེ་འབད་གེ་ལགས། དེ་ལས་དབུགས་འདི་ད་ཨ་ནཱ་ལུ་འདི་དབུགས་ཀོན་ཊོལ་འབད་ནི་མི་འོང་ལགས། དབུགས་འདི་ལེན་བཏང་ལེན་བཏང་སྦེ། Just keep breathing normally. So let's start ལགས། One, come back ལགས། Two, back to the center. ད་ཐི་རི་འབདཝ་ད་ཨ་ཙི་ཙི་བཞུགས་ནཱ། ཨ་ཙི་ཙི་ཕར་བཞུགས། དེ་ལས་ལོག་ནཱ་འོང་ནི་སྨོ་ལགས། ད་དོ་རུང་ཕར་བལྟ་སྦེ་ལོག་ནཱ་འོང་ནི་ལགས། དོ་རུང་ཕར་བལྟ་སྦེ་ལོག་ནཱ་འོང་ནི། ད་ཕར་བལྟ་སྦེ་སྦེ་ཨ་ཙི་ཙི་བཞུགས་ནཱ། དེ་ལས་ལོག་ནཱ་བལྟ་འོང་ནི། དེ་ལས་ལགཔ་འདི་གོ་ལེ་སྦེ་བཏང་ནི་ལགས། ལགཔ་འདི་གོ་ལེ་སྦེ་བཏང་ཞིནམ་ལས་དོ་རུང་གེབ་ཆུང་ཀུ་ཅིག་བཞག་ནི་སྨོ་ལགས། གེབ་ཆུང་ཀུ་ཅིག་བཞག། ད་ང་བཅས་ཀྱི་ལགཔ་གཡསཔ་འདི་གདོང་ཁར་བལྟ་སྟེ། ལགཔ་གཡོནམ་འདི་རྒྱབ་ཁར་བལྟ་སྟེ་ལགས། ཨ་ནི་སྦེ་ལགས། ད་ཨ་ནི་འབདཝ་ད་ང་བཅས་ཨརམ་རོ་ཊེ་ཤཱན་ཟེར་ད་ལགཔ་པད་ཀོ་སྒྱིར་ནི་འགོ་བཙུགས་ནི་ལགས། ད་འདི་ང་བཅས་ཀྱི་ཆུ་ནང་ལུ་ང་བཅས་ཀྱིས་སུའིམ་འབད་ནི་ཨ་ནི་བཟུམ་སྦེ་ཨིན་ལགས། ད་དབུགས་འདི་ལེན་བཏང་ལེན་བཏང་སྦེ་ལགས། དང་པ་ར་དབུགས་འདི་ལེན་ལགས། དབུགས་འདི་ལེནམ་ད་ལུ་གདོང་ཁ་གི་ལགཔ་འདི་འཐུ་ནི་ལགས། དེ་ལས་དབུགས་འདི་བཏངམ་ད་ལུ་རྒྱབ་ཁ་གི་ལགཔ་འདི་གདོང་ཁར་བལྟ་སྟེ་འབག་ནི་སྨོ་ལགས། ལགས་འགོ་བཙུགས་གེ་ལགས། དབུགས་ལེན། དབུགས་བཏང་། དོ་རུང་དབུགས་ལེན། དོ་རུང་དབུགས་བཏང་། དོ་རུང་ལཱསཊ་རའུནཌ་ལགས། དབུགས་ལེན། དེ་ལས་དབུགས་བཏང་སྦེ་དེ་ལས་གོ་ལེ་སྦེ་མར་བལྟ་བཞག་ནི་ལགས། ད་ཨོ་པོ་ཟིཊ་སའིཌ་ལགས། ཨོ་པོ་ཟིཊ་སའིཌ། ད་ཨ་ནི་འདི་ལེན། དོ་རུང་མར་བཏང་། དོ་རུང་ལེན། དོ་རུང་བཏང་། དོ་རུང་ལེན། དོ་རུང་བཏང་སྦེ་དེ་ལས་མར་བཞག་ནི། ཨ་ནི་ང་བཅས་ཀྱིས་ཚར་ག་དེ་ཅིག་འབད་རུང་བཏུབ་ལགས། ད་དོ་རུང་རྐངམ་འདི་གོ་ལེ་སྦེ་ཆུང་ཀུ་ཅིག་སྦོ་ལོགས་ཁར་འབག་སྨོ་ལགས། ད་ཕྱག་ཏོ་གཉིས་ཆ་ར་ཡར་བལྟ་འཐུ་ནི་ལགས། Just try to lift your shoulders up. Inhale. Exhale down. དོ་རུང་དབུགས་ལེན། དོ་རུང་དབུགས་བཏང་། ད་དབུགས་ལེན་ཏེ་ར་བཞུགས་ནི་ལགས། ད་དབུགས་ལེན་ཏེ་བཞུགསཔ་ད་ལུ་ང་བཅས་ཀྱི་ཕོཝ་འདི་ཨ་ཙི་ཙི་ནང་ན་འགྱོ། དེ་ལས་ང་བཅས་ཀྱི་ཅེསཊ་འདི་ཕར་བལྟ་སྟེ་ཨེགསི་པེནཌ་འབད་ནི་ལགས། དབུགས་ལེན་ནཱ་ལགས། དབུགས་ལེན་ནཱ། ཕྱག་ཏོ་འདི་ཡར་འཐུ། ཕོཝ་འདི་ནང་ན་ལེན། དེ་ལས་ཅེསཊ་འདི་ཨ་ཙི་ཙི་ཕར་སི་ཊེཆ་འབད་ནི་ལགས། ད་དབུགས་ལེན་ཏེ་ར་བཞུགས་ལགས། དབུགས་ལེན་ཏེ་ར་བཞུགས། དེ་ལས་ཕྱག་ཏོ་འདི་ཡར་འཐུ། དབུགས་ལེན། Still inhale, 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 inhale. དེ་ལས་གོ་ལེ་སྦེ་དབུགས་བཏང་ནི་ལགས། གོ་ལེ་སྦེ་དབུགས་བཏངམ་ད་ལུ་ཕྱག་ཏོ་འདི་གོ་ལེ་སྦེ་མར་བཞག། དེ་ལས་ཕོཝ་འདི་ང་བཅས་ཀྱིས་ལོག་སྟེ་ར་ནོར་མཱལ་སྦེ་སྦེ་རི་ལེགསི་ལགས། དེ་ལས་དོ་རུང་ཡང་རྐངམ་གཉིས་ནང་ལུ་གེབ་ཆུང་ཀུ་ཅིག་བཞག་ལགས། གེབ་ཆུང་ཀུ་ཅིག་བཞག་སྦེ་ཌིས་ཊེནསི་འདི་མི་ཊར་1འབད་རུང་མི་ཊར་2འབད་རུང་རང་ག་དེ་སྦེ་སྟབས་བདེཝ་ཅིག་ལགས། དེ་ལས་ང་བཅས་ཀྱིས་དབུགས་འདི་ལེནམ་ད་ལུ་ལགཔ་འདི་གོ་ལེ་སྦེ་ཡར་བལྟ་བཏང་ནི་ལགས། དེ་ལས་དབུགས་བཏངམ་ད་ལུ་ལགཔ་འདི་གོ་ལེ་སྦེ་མར་བལྟ་བཞག་ནི་སྨོ་ལགས། དོ་རུང་དབུགས་ལེན་ནཱ། ད་དབུགས་བཏང་ནི་ལགས། ད་ལཱསཊ་རའུནཌ་ལགས། དབུགས་ལེན་ནཱ། ད་དབུགས་བཏང་ནི། ད་དོ་རུང་དབུགས་ལེན་ནཱ། ད་དབུགས་བཏངམ་ད་ལུ་ང་བཅས་ཀྱི་ལགཔ་འདི་ཨ་ནེ་སྦེ་སྒྱིར་ནི་ལགས། ལགཔ་འདི་ཡར་ལྟག་ལུ་སྒྱིར། དེ་ལས་དབུགས་ལེན་ནི་ལགས། དབུགས་ལེན། དེ་ལས་དབུགས་བཏང་ལགས། དོ་རུང་དབུགས་ལེན། དོ་རུང་དབུགས་བཏང་། ད་དབུགས་ལེན་ནི། ལགཔ་ཡར་འབད་ནི། དེ་ལས་མཛུབ་མོ་འདི་ཚུ་ག་ར་སྒོ་ཕྱེ་ནི་ལགས། མཛུབ་མོ་ག་ར་སྒོ་ཕྱེ་སྦེ། དེ་ལས་གོ་ལེ་སྦེ་དབུགས་ལེན། ད་དབུགས་བཏངམ་ད་ལུ་མཛུབ་མོ་གོ་ལེ་སྦེ་ནཱ་འབག། དེ་ལས་ལགཔ་མར་བལྟ་སྒྱིར། དེ་ལས་རྐངམ་གཉིས་གོ་ལེ་སྦེ་གཅིག་ཁར་འབག་འོང་ནི་ལགས། ད་ཨ་ནི་འདི་གི་ཤུལ་བུམ་འདི་ལ་ལུ་ད་ང་བཅས་གཟུགས་འདི་སི་ཊེ་བི་ལི་ཊི་སླབ་མས་སྨོ་ལགས། ད་གཟུགས་ཀྱི་སི་ཊེ་བི་ལི་ཊི་སྒྲིང་སྒྲི་སྦེ་བཟོ་ནི་གི་དོན་ལུ་ཨིན་ལགས། ད་ཨ་ནི་འདི་ད་ལྟོ་ཐེངས་མ་གཅིག་གུ་འབད་མ་ཚུགས་རུང་ཁྱད་མེད། ད་པྲེཀ་ཊིསི་འབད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 ་གོ་ལེ་སྦེ་འགྱོ་ནི་ཡོད་ལགས། ད་དང་པ་ར་ང་བཅས་ཀྱི་ལགཔ་འདི་སྐེདཔ་ནང་བཞག་ནི་སྨོ་ལགས། ལགཔ་འདི་སྐེདཔ་ནང་བཞག་ནི། ད་ཨ་ནི་འདི་ག་དེ་སྦེ་བཞག་རུང་བཏུབ་ལགས། ད་དབུགས་ལེནམ་ད་ལུ་རྐངམ་གཡསཔ་འདི་གོ་ལེ་སྦེ་ཡར་འཐུ་ནི་ལགས། ད་ང་གིས་ད་ལྟོ་དཔེ་ཅིག་འབད་གེ་སྨོ་ལགས། རྐངམ་གཡསཔ་འདི་གོ་ལེ་སྦེ་ཡར་བལྟ་འཐུ། དེ་ལས་གཡོནམ་གི་སྦོ་ལོགས་ཁར་བཞག་ནི་ལགས། གཡོནམ་གི་སྦོ་ལོགས་ཁར་བཞག་ནི། ད་ཨ་ནི་བཞག་ཚར་སྦེ་ད་ང་བཅས་གོ་ལེ་སྦེ་འགོ་བཙུགས་ཀྱི་བཏུབ་པ་ལགས། གཅིག་ཁར་སྦེ། ད་དང་པ་ར་ལགཔ་ཨ་ནཱ་བཞག་ཡི་སྨོ་ལགས། ནཱ་བུ་གིས་ཧ་གོ་ཡི་སྨོ་ལགས། ད་ཨ་ནི་སྦེ་ད་ང་བཅས་ཀྱིས་དབུགས་ལེནམ་ད་ལུ་རྐངམ་གཡསཔ་འདི་གོ་ལེ་སྦེ་ཡར་འཐུ་ནི། ད་འགོ་བཙུགསཔ་ད་ལུ་ལགས་ཚ་གྱང་མ་ལང་ལགས། ཨ་ནེམ་ཅིག་བཞག་ཚུགས་རུང་བཏུབ་ལགས། ཨ་ནེམ་ཅིག་བཞག་རུང་བཏུབ། ད་ཨ་ནེམ་ཅིག་སྦེ་བཞག་རུང་བཏུབ། ཨིན་ཅི་མིན་ཅི་ཨ་ནཱ་བཀལ་དགོ་ཟེར་ར་མེད་པ་ལགས། ཨ་ནི་འདི་སྨོ་ལགས། ལགས་ད་དབུགས་འདི་ལེན། ག་ཏེ་བཞག་ཚུགསཔ་ཅིག་ལགས། དབུགས་འདི་ལེན། དང་པ་ར་རྐངམ་འདི་ཡར་འཐུ། དེ་ལས་དབུགས་བཏངམ་ད་ལུ་ང་བཅས་ཀྱིས་རྐངམ་གི་རྩ་བ་བཀལ་ནི། ད་རྐངམ་གི་རྟིངམ་འདི་ཀྲིག་ཀྲི་སྦེ་བཞག་པ་ཅིན་ཨ་ནེམ་ཅིག་ནང་སྡོད་ཚུགས་ལགས། ད་ཨ་ནི་ནང་ལུ་དེ་ལས་ལགཔ་འདི་གོ་ལེ་སྦེ་སྒོ་ཕྱེ་ནི་ལགས། དབུགས་འདི་ལེནམ་ད་ལགཔ་འདི་བཏང་ནི། དབུགས་འདི་ལེནམ་ད་ལགཔ་ཕར་སི་ཊེཆ་འབད་ནི། དེ་ལས་དབུགས་བཏངམ་ད་ལུ་ང་བཅས་ཀྱིས་ ཡར་ལྟག་ལུ་བཀལ་ནི་ལགས། ལགཔ་འདི་ཡར་ལྟག་ལུ་བཀལ་ནི། ད་ཨ་ནི་འདི་ལུ་ང་བཅས་ཀྱིས་པཱམ་ཊི་ལགས། ཊི་པོསི་ཅར་ཟེར་སླབ་ཨིན་ལགས། ཊི་པོསི་ཅར་ཟེར་ལགས། ད་ཨ་ནཱ་ཨ་ཙི་ཙི་བཞུགས་གནང་ལགས། རྐངམ་ག་ཏེ་བཀལ་ཏེ་ཡོད་རུང་ལགས། Three, two, one སྨོ་ལགས། ད་འགོ་ལས་སྦེ་མར་བཏང་ནི་ལགས། དབུགས་ལེན། ལགཔ་བཏང་། དེ་ལས་དབུགས་བཞགཔ་ད་ལུ་དང་པ་ར་ལགཔ་འདི་བཞག། དེ་ལས་རྐངམ་འདི་འགོ་ལས་སྦེ་མར་ད་བཀལ་ནི་ལགས། ལགས། ད་དོ་རུང་ཨ་ཙི་ཙི་རི་ལེགསི་འབད་གནང་སྨོ་ལགས། ད་གཡོན་ཁ་ཐུག་ལགས། ད་དོ་རུང་ལགཔ་འདི་ཨ་ནཱ་བཀལ་སྨོ་ལགས། ད་དབུགས་ལེན་ནི་ལགས། དབུགས་ལེནམ་ད་ལུ་ང་བཅས་ཀྱི་གདོང་ཁ་གི་རྐངམ་འདི་འཐུ་ནི་སྨོ་ལགས། ད་དབུགས་བཏངམ་ད་ལུ་དང་པ་ར་ང་བཅས་ཨ་ནི་རྐངམ་འདི་ལག་པར་བཤེད་རུང་བཏུབ་ལགས། ཨ་ནཱ་བཀལ་བཤེད་སྦེ་ད་ཨ་ནཱ་བཀལ་སྨོ་ལགས། ཨ་ནཱ་བཀལ་སྦེ་ད་དབུགས་ལེནམ་ད་ལུ་ལགཔ་འདི་སྒོ་ཕྱེ་ནི་ལགས། ད་དབུགས་བཏངམ་ད་ལུ་ལགཔ་འདི་ཡར་མགུ་ཏོ་གུ་བཀལ་ནི་ལགས། ད་ཨ་ནི་ནང་ལུ་ནཱ་བུ་གིས་འབད་མི་ཚུགས་པས་ཟེར་མནོ་བ་ཅིན་ད་ཅེར་ནང་སྦེ་འབད་རུང་བཏུབ། དེ་ལས་ཁྱིམ་ནང་ཝོལ་ཡོད་པ་ཅིན་ཝོལ་གྱི་སཔོརཊ་འབད་རུང་བཏུབ་ལགས། ཨིན་ཅི་མིན་ཅི་ག་ཅི་སཔོརཊ་མེད་པར་འབད་དགོ་ཟེར་མེད་ལགས། ད་ཨ་ནཱ་ལས་སྦེ་འགོ་ལས་སྦེ་ཨ་ཙི་བཞུགས་གནང་སྨོ་ལགས། One, two, three. འགོ་ལས་སྦེ་ཨིན་ཧེལ་ལགས། ད་དབུགས་ལེན་ནི། ལགཔ་བཏང་ནི། དེ་ལས་ཨེགསི་ཧེལ་འབདཝ་ད་ལུ་འགོ་ལས་སྦེ་ལགཔ་འདི་མར་བཞག་ནི། དེ་ལས་འགོ་ལས་སྦེ་རྐངམ་འདི་མར་བཞག་གནང་། ལགས། ད་གཟུགས་ཨ་ཙི་ཙི་དོ་རུང་མངམ་བདེ་ཏོག་ཏོ་ཡར་སོ་ཡི་སྨོ་ལགས། ཤུལ་གྱི་འདི་ནང་ལུ་ད་ང་བཅས་ཀྱིས་ཝོ་རི་ཡར་པོསི་ཟེར་སླབ་ཨིན་ལགས། ཝོ་རི་ཡར་པོསི་ཟེར་སླབ་སྦེ་ད་རྐངམ་གཉིས་སྒྲིང་ནི་སྨོ་ལགས། དང་པ་ར་རྐངམ་གཉིས་སྒྲིང་ནི། ད་གཡསཔ་འདི་ནཱ་ཁ་ཐུག་པོའིནཊ་འབད་ནི། གཡོནམ་འདི་ནཱ་ཁ་ཐུག་བཞག་ནི་སྨོ་ལགས། ཕའུན་ཌེ་ཤཱན་འདི་སྒྲིང་སྒྲི་སྦེ་བཞག་དགོཔ་འདི་ཁག་ཆེ། དེ་ལས་ལགཔ་བཞག་ཐངས་འདི་ཨ་ནི་བཟུམ་སྦེ་ལགས། ཨ་ནི་སྦེ་ལགས། ད་དང་པ་ར་དབུགས་འདི་ལེནམ་ད་ལུ་གདོང་ཁ་གི་པུས་མོ་འདི་བསྐུམ་ནི་ལགས། དེ་ལས་དབུགས་བཏངམ་ད་ལུ་ཡར་འཐུ་ནི། ཨ་ནི་འདི་ཨེགསར་སའིཛ་མོཌ་ཨིན། ག་དེ་སྦེ་འབད་རུང་བཏུབ་ལགས། ད་དོ་རུང་དབུགས་ལེན། དབུགས་བཏང་། ད་དོ་རུང་དབུགས་ལེནམ་ད་ལུ་པོསི་ཅར་ནང་བཞུགས་གནང་ལགས། པོསི་ཅར་ནང་ཨ་ཙི་བཞུགས་གནང་། ད་ཨ་ནཱ་ལུ་ལགས་ང་བཅས་ཀྱིས་ཨ་ནི་པོ་ཟི་ཤཱན་ནང་ལུ་དབུགས་ལེནམ་ད་ལུ་རྒྱབ་ཁ་གི་ལགཔ་འདི་གདོང་ཁར་འབག་ནི་ལགས། ད་དབུགས་བཏངམ་ད་ལུ་གཉིས་ཆ་ར་ནཱ་ལྷོད་ཅི་སྨོ་ལགས། ད་ཨ་ནི་སྦེ་བཞུགས་གནང་ལགས། ད་ཨ་ནཱ་ལས་དབུགས་ལེནམ་ད་ལུ་ང་བཅས་ཝོ་རི་ཡར་པོསི་ཝན་ནང་འགྱོ་ནི་ཨིན། ད་ཨ་ནི་འབདཝ་ད་ལགཔ་གཉིས་ཆ་ར་ཡར་འཐུ་ནི་ལགས། དབུགས་ལེནམ་ད་ལུ། ད་དབུགས་བཏངམ་ད་ལུ་ཨ་ནེམ་ཅིག་སྦེ་བཞུགས་གནང་ལགས། ད་ཨ་ནེམ་ཅིག་སྦེ་བཞུགསཔ་ད་ལུ་ང་བཅས་ཀྱི་ཕིང་གརསི་འདི་ཨོ་པཱན་ལགས། Open your fingers. ཨ་ནཱ་ལུ་ནཱ་བུ་གིས་ང་བཅས་ཀྱི་ཨམ་མཐེ་བོམ་དང་ཕརསཊ་ཕིང་གར་འདི་གཅིག་ཁར་བཞག་རུང་བཏུབ་ལགས། ཨ་ནི་སྦེ་ལགས། ཏེ་ཨ་ནི་སྦེ་སྟབས་མ་བདེ་བ་ཅིན་ཨ་ནི་སྦེ་བཞག་རུང་བཏུབ་ལགས། ད་གདོང་ཁར་བལྟ་སྟེ་གཟིགས་ནི་ལགས། Three, two, one. Slowly inhale, and as you exhale, just relax your leg and slowly lift your hands and turn to the center ལགས། ལགས། ད་དོ་རུང་ཚར་གཅིག་ལགས། ད་ལེཕཊ་འདི་རའིཊ་འདི་སེམ་པོ་ཟི་ཤཱན་ནང་སྨོ་ལགས། ད་ཨིན་ཧེལ་འབདཝ་ད་བསྐུམ་ནི་སྨོ་ལགས། གདོང་ཁར་བསྐུམ་ནི། དེ་ལས་གདོང་འདི་ཕར་བལྟ་བལྟ་ནི། ད་ཨེགསི་ཧེལ་འབདཝ་ད་ལགཔ་སྒྲིང་ནི་ལགས། ཨ་ནི་འཇམ་ཏོང་ཏོ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་རྐངམ་འདི་བསྐུམ་ནི་མི་འོང་ལགས། ཕྲང་སྟེ་བཞག་དགོ། ལགཔ་འདི་ཡང་ཕྲང་སྟེ་བཞག་དགོ། ཨ་ནི་སྦེ་ལགས། ཨ་ནི་སྦེ་ར་བཞུགས་གནང་། གསུམ། གཉིས། གཅིག། ད་ཨ་ནཱ་ལས་དབུགས་ལེནམ་ད་རྒྱབ་ཁ་གི་ལགཔ་འདི་རྒྱབ་ཁ་གི་རྐངམ་གི་སཔོརཊ་ལེན་ལགས། ད་གདོང་ཁ་གི་ལགཔ་འདི་རྒྱབ་ཁར་བལྟ་བཏང་ནི་ལགས། ཨེགསི་ཧེལ་ལགས། ད་ཨ་ནི་འབདཝ་ད་ལུ་ཨམ་མཐེ་བོམ་དང་ང་བཅས་ཀྱི་ཕརསཊ་ཕིང་གར་འདི་གཅིག་ཁར་བཞག་རུང་བཏུབ་ལགས། ཨ་ནི་སྦེ་ལགས། དེ་ལས་གདོང་ཁར་གཟིགས་ཏེ་ར་བཞུགས་གནང་། གནམ་མེད་ས་མེད་རྒྱབ་ཁར་མ་འགྱོ་ལགས། གདོང་ཁར་ཙམ་ཅིག་སྦེ་ལགས། One, two, three. ད་འགོ་ལས་སྦེ་ཨིན་ཧེལ་ལགས། རྐངམ་ཡར་འཐུ། ཨེགསི་ཧེལ་ལགཔ་མར་བཞག། དེ་ལས་གདོང་ཁར་བལྟ་སྟེ་བལྟ་ནི་ལགས། དེ་ལས་རྐངམ་གཉིས་ཆ་ར་གཅིག་ཁར་སྤང་སྦེ་ཨ་ཙི་རི་ལེགསི་སྦེ་བཞུགས་གནང་ལགས། ད་ལགཔ་གཉིས་སྦོ་ལོགས་ཁར་སྤང་སྨོ་ལགས། ད་ཨིན་ཧེལ་འབདཝ་ད་ལུ་ཡར་ལྟ་འཐུ་ནི་ལགས། ད་ཨེགསི་ཧེལ་འབདཝ་ད་འགོ་ལས་སྦེ་མར་ལྟ་བཞག་ནི་སྨོ་ལགས། ད་དོ་རུང་ཨིན་ཧེལ་ལགཔ་གཉིས་གཅིག་ཁར། ཨེགསི་ཧེལ་འབདཝ་ད་ཡར་ལྟ་སྟེ་དེ་འབདཝ་ད་ལུ་རྐངམ་རྟིངམ་འདི་ཡར་ལྟ་འཐུ་ནི་ལགས། ལགས། ཨིན་ཧེལ། དེ་ལས་ཨེགསི་ཧེལ་རྐངམ་རྟིངམ་མར་བཞག། དེ་ལས་འགོ་ལས་སྦེ་ལགཔ་འདི་བཏང་ནི་ལགས། ད་གཡོན་ཁ་ཐུག་འབད་ནི་སྨོ་ལགས། ད་དོ་རུང་ཡང་རྐངམ་འདི་སྒྲིང་དགོ་ལགས། རྐངམ་འདི་སྒྲིང་། དེ་ལས་རྐངམ་གཡོནམ་འདི་ཕར་ལྟ་པོའིནཊ་འབད། རྐངམ་གཡསཔ་འདི་ནཱ་ཧོ་རི་ཛོན་ཊལ་སྦེ་བཞག་ནི་ལགས། ད་ཨ་ནི་འདི་པོ་ཟི་ཤཱན་ཨིན། ད་ང་བཅས་ཀྱིས་ད་ཅི་གི་ཝོ་རི་ཡར་ཝན་དང་ཊུ་འབད་ཡི་སྨོ་ལགས། ཝོ་རི་ཡར་ཝན་དང་ཊུ། ད་ད་ལྟོ་ཡང་ཝོ་རི་ཡར་ཝན་དང་ཊུ་འབད་ནི། དེ་འབད་ག་དེམ་ཅིག་འབད་ཚུགསཔ་ཅིག་ང་བཅས་ཀྱིས་འབད་ནི། ད་གནམ་མེད་ས་མེད་འབད་མ་ཚུགས་པ་ཅིན་ད་ཨ་ནི་འདི་འབད་མི་ཚུགས་པས་ཟེར་མནོ་བ་ཅིན་ཨ་ནཱ་སི་ཊོཔ་འབད་རུང་བཏུབ་ལགས། ད་དང་པ་འདི་ང་བཅས་ཀྱི་ཨེགསར་སའིཛ་མོཌ་ལགས། དབུགས་ལེནམ་ད་ལུ་གདོང་ཁར་བཀུག་ནི། དབུགས་བཏངམ་ད་ལུ་ཡར་ལྟ་འབད་ནི་ལགས། དོ་རུང་དབུགས་ལེནམ་ད་གདོང་ཁར་བཀུག་ནི། དབུགས་བཏངམ་ད་ལུ་ཡར་ལྟ་འབད་ནི། ད་དབུགས་ལེནམ་ད་ལུ་ནཱ་རྐངམ་བཀུམ་ནི་སྨོ་ལགས། བཀུམ་ནི། ད་དབུགས་བཏངམ་ད་ལུ་དེ་སྦེ་ར་བཞུགས་གནང་ལགས་ཨ་ནཱ་ར། ད་འགོ་ལས་སྦེ་ང་བཅས་ཀྱིས་དབུགས་འདི་ལེནམ་ད་ལུ་རྒྱབ་ཁ་གི་ལགཔ་འདི་གདོང་ཁར་བལྟ་སྟེ་འབག་ནི་ལགས། དབུགས་ལེན་ན། ད་དབུགས་བཏངམ་ད་ལུ་ང་བཅས་ཀྱི་ལགཔ་གཉིས་ཆ་ར་ནཱ་ལྷོད་ཅི་སྨོ་ལགས། པོ་ཟི་ཤཱན་འདི་ཨ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་འགོ་ལས་སྦེ་དབུགས་འདི་ལེནམ་ད་ལུ་ལགཔ་གཉིས་ཆ་ར་ཡར་འཐུ་ནི་ལགས། ལགཔ་གཉིས་ཆ་ར་ཡར་འཐུ་ན། དེ་ལས་ཨ་ནེམ་ཅིག་ནང་ལྷོད་ཞིནམ་ལས་ལགཔ་འདི་palms facing each other། དེ་ལས་ང་བཅས་ཀྱི་མགུ་ཏོ་འདི་སྦུག་ན་ལས་ལྟག་སྦེ་ཨ་ནི་སྦེ་བཞུགས་ནི་ལགས། ད་རྒྱབ་ཁ་གི་རྐངམ་འདི་བསྐུམ་ནི་མི་འོང་ལགས། རྒྱབ་ཁ་གི་རྐངམ་འདི་ཕྲང་སྟེ་ར་བཞུགས་དགོ། དེ་ལས་གདོང་ཁ་གི་རྐངམ་འདི་བསྐུམ་ནི་སྨོ་ལགས། དེ་ལས་open your fingers and just look in between your palms སྨོ་ལགས། Three, two, and one. Slowly inhale འབདཝ་ད་ལུ་རྐངམ་འདི་ཕྲང་། Exhale འབདཝ་ད་ལུ་ང་བཅས་ཀྱི་ལགཔ་འདི་མར་འབག་སྦེ་དེ་ལས་ལོག་གདོང་ཁར་བལྟ་ནི་ལགས། ལགས། ད་དོ་རུང་ཡང་ལགས། ད་དོ་རུང་ཡང་ང་བཅས་ཀྱི་same position ནང་ལགས། ལེཕཊ་འདི་ལེཕཊ་ནང་བལྟ་སྟེ་པོའིནཊ་འབད། རའིཊ་འདི་རའིཊ་ནང་བལྟ་སྟེ་པོའིནཊ་འབད། ད་པོ་ཟི་ཤཱན་འདི་ཨ་ནི་སྦེ་སྡོད་ཡི་སྨོ་ལགས། ད་inhale འབདཝ་ད་ལུ་ང་བཅས་མར་བསྐུམ་ནི་སྨོ་ལགས། Inhale འབདཝ་ད། ད་exhale འབདཝ་ད་ལུ་ལགཔ་གཉིས་ཆ་ར་ཕྲང་ནི་ལགས། ལགཔ་གཉིས་ཆ་ར་ཕྲང་ནི། ད་ང་བཅས་ཀྱི་མིག་ཏོ་གིས་ག་ཏེ་བལྟ་དགོཔ་སྨོ་ཟེར་བ་ཅིན་ལགཔ་གཡསཔ་ལགས། ལགཔ་གཡསཔ་གི་མཛུབ་མོ་གུ་བལྟ་ནི་ལགས། ད་ཨ་ནཱ་ར་ཨ་ཙི་བཞུགས་ན་ལགས། Three, two, and one. ད་འགོ་ལས་སྦེ་inhale འབདཝ་ད་ལུ་ལགཔ་གཡསཔ་འདི་ནཱ་བཀལ་ནི་ལགས། དེ་ལས་exhale འབདཝ་ད་ལུ་ད་ཨ་ནི་ལགཔ་འདི་ཨ་ཙི་ཅིག་ཡར་འཐུ་ནི། ད་ཨ་ནི་ཡར་འཐུཝ་ད་ལུ་ང་བཅས་ཀྱི་སྒལ་ཏོ་ཕར་འབག་ནི་མི་འོང་ལགས། ཨེ་ཀོ་ཡང་ཕར་འབག་ནི་མི་འོང་། ཨ་ནེམ་ཅིག་སྦེ་བཞུགས་དགོ་ལགས། ད་ཨ་ནཱ་ལས་འགོ་ལས་སྦེ་གཅིག་གཉིས་གསུམ། འགོ་ལས་སྦེ་inhale དབུགས་ལེན། དབུགས་བཏངམ་ད་ལུ་རྐངམ་འདི་ཡར་འཐུ། དེ་ལས་ལགཔ་འདི་འགོ་ལས་སྦེ་མར་བཞག་སྦེ་དེ་ལས་གདོང་ཁར་བལྟ་སྟེ་བལྟ་ནི་ལགས། Relax. ད་དོ་རུང་ཡང་ལགཔ་འདི་ཨེ་ཀོ་བཅུག་ནི། ད་ལགཔ་འདི་རྒྱབ་ཁར་བལྟ་སྟེ་ཨེ་ཀོ་བཅུག་ནི་ལགས། ད་ལགཔ་འདི་རྒྱབ་ཁར་བལྟ་སྟེ་ཨེ་ཀོ་བཅུགཔ་ད་ལུ་ཨ་ནི་སྦེ་ལགས། ལགཔ་རྒྱབ་ཁར་བལྟ་སྟེ་ཨེ་ཀོ་བཅུག་སྦེ་ད་དབུགས་ལེནམ་ད་ལུ་ལགཔ་རྒྱབ་ཁར་བཀྲིན་ནི་ལགས། ད་དབུགས་བཏངམ་ད་ལུ་གདོང་ཁར་ར་གཟིགས་ནི། དོ་རུང་མར་ཚར་གཅིག་བཞག། དོ་རུང་དབུགས་ལེན་ལགས། ལགཔ་འདི་ཨེ་ཀོ་བཅུག། དབུགས་བཏངམ་ད་ལུ་ལགཔ་འདི་བཀྲིན་ནི་ལགས། གདོང་ཁར་གཟིགས་སྦེ། དེ་ལས་ཨ་ནཱ་ལས་འགོ་ལས་སྦེ་relax ལགཔ་སྦོ་ལོགས་ཁར་བཞག། དེ་ལས་དབུགས་འདི་ལེན། དབུགས་བཏངམ་ད་ལུ་གདོང་ཁར་ཨ་ཙི་ཙི་relax འབད་ནི་ལགས། ལགས། ད་ཨ་ནི་རྐངམ་གི་གེབ་ཆུང་ཀུ་ཅིག་བཞག་སྦེ་ལགས། ད་ལགཔ་འདི་གདོང་ཁར་palm facing forward། ང་བཅས་ཏ་དཱ་ཨ་ས་ན་ཟེར་ཞུ་ཡི། ད་ཨ་ནཱ་ལུ་ཨ་ཙི་ཙི་relax འབད་ནི་ལགས། ད་འགོ་ལས་སྦེ་མིག་ཏོ་འདི་བཙུམ་གནང་། Close your eyes. ད་ད་ལྟོ་གི་ང་བཅས་ཀྱི་warrior pose གི་ཕན་ཡོན་འདི་ད་ང་བཅས་ཀྱི་གཟུགས་འདི་ཚུ་ན་སྐེདཔ་ན་གཟུགས་ཀྱི་flexibility མི་ཐོབ། བོ་ཌི་གི་stability མི་ཐོབ་འབདཝ་ད་ལུ་ཨ་ནི་ལུ་ཕན་ཡོན་སྦོམ་ཡོད་ཟེར་ཞུ་ནི་ཨིན། ད་ཨ་ནི་འདི་ང་བཅས་ཀྱིས་ཐེངས་མ་གཅིག་གུ་མ་ཤེས་ཏེ་འབད་རུང་འགོ་ལས་འགོ་ལས་སྦེ་practice འབད་དགོ་ཟེར་ཞུ་ནི་ཨིན་ལགས། ད་try to relax your body from the tip of your head till the tip of your toes. ད་ཨ་ནི་འབདཝ་ད་ལུ་take a long deep inhalations through your nose. ལྷ་པ་ནང་ལས་དབུགས་ལེན། ལྷ་པ་ནང་ལས་བཏང་ལགས། འགོ་ལས་སྦེ་མིག་ཏོ་ཕྱེ་ནི་ལགས། Open your eyes with few blinks and smile. ལགས། ད་ང་བཅས་ཀྱི་standing series འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ལགས། ལགས། ད་ཨ་ནཱ་ལས་meditative posture ནང་ལུ་རང་གི་གཟུགས་འདི་ག་དེ་སྦེ་སྟབས་བདེཝ་ཅིག་ལགས། རྐངམ་གཅིག་གི་ལྟག་ལུ་གཅིག་བཀལ་རུང་བཏུབ། དེ་ལས་འདི་དེ་སྦེ་མེན་པར་ད་ང་གིས་འདི་ལས་མངམ་འབད་ཚུགས་པས་ཟེར་བ་ཅིན་དེ་ལས་རྐངམ་གཉིས་ཨ་ནི་སྦེ་བསྐུམ་སྦེ་བཞུགས་རུང་བཏུབ་ལགས། ད་དེ་སྦེ་འབད་མི་ཚུགས་པས། ད་ང་ལུ་གནམ་མེད་ས་མེད་འདི་དྲག་ར་དྲག་པས་ཟེར་བ་ཅིན་ད་ང་བཅས་ཀྱིས་ཁྱིམ་ནང་ལུ་ལྟོ་འདི་ཚུ་བཟའ་འབདཝ་ད་ང་བཅས་ལུག་ཚིགས་ལས་སྦེ་ཨ་ནི་སྦེ་ཨ་ནི་སྦེ་བཞུགས་རུང་བཏུབ་ལགས། ད་གཙོ་བོ་གཙོ་བོ་ར་ག་ཅི་ཁག་ཆེ་ཟེར་བ་ཅིན་ཆ་ཏོ་འདི་རྒྱབ་ཁར་སྦེ་སྦེ་ཕྲང་དགོཔ་འདི་ཁག་ཆེ། དེ་ལས་མགུ་ཏོ་འདི་ཕྲང་སྦེ་ནཱ་གཟིགས་དགོཔ་འདི་ཁག་ཆེ། དེ་ལས་སྐེདཔ་འདི་ཕྲང་དགོཔ་འདི་ཁག་ཆེ། སྐེདཔ་ཨ་ནི་སྦེ་སྦེ་བཞུགས་ནི་མི་འོང་ལགས། སྐེདཔ་འདི་ཡར་ཕྲང་སྨོ་ལགས། དེ་ལས་chest འདི་open སྦེ་སྨོ་ལགས། དེ་ལས་ལགཔ་འདི་ནཱ་བཀལ་སྦེ། དེ་ལས་ལགཔ་འདི་palms turn towards the ceiling. དེ་ལས་thumb and your first finger placed together. ད་ཨ་ནི་སྦེ་འབད་སྦེ་དེ་ལས་འགོ་ལས་སྦེ་ང་བཅས་ཀྱི་མིག་ཏོ་འདི་བཙུམ་ནི་ལགས། ད་མིག་ཏོ་འདི་འགོ་ལས་སྦེ་བཙུམ་གནང་ལགས། ད་ཨ་ནཱ་ལུ་ང་བཅས་ཀྱི་མིག་ཏོ་འདི་བཙུམ་སྦེ་ར་བཞུགས་གནང་ལགས། མིག་ཏོ་འདི་བཙུམ། Try to close your eyes. Try to make your back straight, your spine straight, your shoulders upright. Your body is completely relaxed. Your thumb and your first finger placed together. You're connecting yourself with the universe. You're connecting yourself with others. So when you bring your thumb and your first finger together, It's the universal connection, not just your own, but you are connecting yourself with everybody around you. ད་ཁྱོད་ར་རྐྱངམ་གཅིག་སྦེ་མེན་པར་ད་ག་ར་དང་གཅིག་ཁར་མཐུན་པས་ཟེར་སེམས་འདི་གཅིག་ཁར་མཐུན་པས་ཟེར་སྨོ་ལགས། ཨ་ནི་འདི་མནོ་བསམ་བཏང་སྦེ་མིག་ཏོ་འདི་བཙུམ་སྦེ་བཞུགས་ནི། དེ་ལས་དབུགས་རིངམ་ཅིག་ལེན་ནི་ལགས། ལྷ་པ་ནང་ལས། དབུགས་རིང་སྦེ་བཏང་ནི་ལགས། ལྷ་པ་ནང་ལས་ར། དེ་ལས་ཨ་ནཱ་ལས་མིག་ཏོ་འདི་གོ་ལེ་སྦེ་ཕྱེ་ནི་ལགས། ད་ཨ་ནི་འབདཝ་ད་ལུ་ད་ལགཔ་གཡསཔ་འདི་ཨ་ནི་སྦེ་ར་བཞག་སྨོ་ལགས། ལགཔ་གཡོནམ་འདི་ལགས། ལགཔ་གཡོནམ་འདི་ཨ་ནི་བཏང་སྦེ། ད་ཨ་ནི་འབདཝ་ད་ལུ་ད་ལགཔ་བསྐུམ་ནི་སྨོ་ལགས། དང་པ་ར་ལགཔ་བསྐུམ་ནི། ལགཔ་བསྐུམ་སྦེ་དེ་ལས་ཨ་ནི་སྦེ་བཟོ་ནི་ལགས། ད་ཨ་ནི་འདི་བཟོཝ་ད་ལུ་ང་བཅས་ཀྱིས་ཤོརཊ་པྲ་ཎ་ཡ་མ་བི་རི་དིང་ཟེར་ཡོད་པ་ལགས། ད་ཨ་ནི་བི་རི་དིང་འདི་ག་དེ་སྦེ་ཨིན་ན་ཨ་ནི་འདི་སྟོན་གེ། ད་མིག་ཏོ་འདི་བཙུམ་སྦེ་བཞུགས་དགོ་ལགས། ཨ་ནི་འབདཝ་ད་ལུ་ད་མིག་ཏོ་འདི་བཙུམ་སྦེ་ད་དང་པ་ར་ལྷ་པ་གཡསཔ་འདི་ནང་ལུ་ཨ་ནི་སྦེ་བཀལ་ནི་ལགས། ཧ་གོ་ཡི་སྨོ་ལགས་ནཱ་བུ་གིས། ད་དང་པ་ར་མིག་ཏོ་འདི་བཙུམ་གནང་ལགས། མིག་ཏོ་འདི་བཙུམ། གཟུགས་འདི་ཕྲང་། སྐེདཔ་འདི་ཕྲང་། དེ་ལས་ཨ་ནཱ་ལས་སྦེ་ད་ང་བཅས་ཀྱི་ཐམ་འདི་རའིཊ་ནོསི་ཊྲིལ་བོ་ལོཀ་འབད་ནི་ལགས། རའིཊ་ནོསི་ཊྲིལ་ཨེབ་བཞག་ནི། ད་དབུགས་ལེན་ནི་འདི་ལེཕཊ་ནོསི་ཊྲིལ་ནང་ལས་ལགས། དབུགས་ལེན། དེ་ལས་དབུགས་བཏངམ་ད་ཡང་ལེཕཊ་ནོསི་ཊྲིལ་ནང་ལས་ར་ཨིན་ལགས། ད་ཨ་ནི་གཅིག་ཁར་སྦེ་འབད་གེ། དབུགས་རིངམ་ཅིག་ལེན་གནང་ལེཕཊ་ནོསི་ཊྲིལ་ནང་ལས། དབུགས་རིངམ་སྦེ་ར་ལེཕཊ་ནོསི་ཊྲིལ་ནང་ལས་བཏང་ནི། དོ་རུང་ཚར་གཅིག་དབུགས་རིངམ་སྦེ་ལེན་གནང་། དོ་རུང་དབུགས་རིངམ་སྦེ་བཏང་ནི་ལགས། དེ་ལས་གོ་ལེ་སྦེ་ལགཔ་འདི་མར་བཞག། དེ་ལས་གོ་ལེ་སྦེ་མིག་ཏོ་འདི་ཕྱེ་ནི་ལགས། ད་ཨ་ནི་སྦེ་སྨོ་ལགས། ཨ་ནི་འདི་ང་བཅས་ཀྱིས་ཚར་ག་དེ་ཅིག་འབད་རུང་བཏུབ་ལགས། ཕྱི་ནང་ལུ་དུས་ཚོད་ཁོམ་ད་ལུ་ལགས། ད་ལགཔ་འདི་ད་ནེགསིཊ་འདི་ཨ་ནི་གཉིས་ལགས། ཨ་ནི་གཉིས། ཨ་ནི་གཉིས་འདི་ཨ་ནཱ་བཞག་ནི་ལགས། ཨ་ནཱ་ད་ལེཕཊ་ནོསི་ཊྲིལ་ཁ་ཐུག་ལུ་བཞག་ནི་ལགས། ད་དབུགས་རིངམ་ཅིག་ལེན་སྦེ། དེ་ལས་དབུགས་རིངམ་ཅིག་བཏང་ཡི་སྨོ་ལགས། ད་ལགཔ་འདི་ཨ་ནཱ་ཁ་ཐུག་ལགས། ད་མིག་ཏོ་འདི་བཙུམ་གནང་ལགས། ད་དབུགས་རིངམ་སྦེ་རའིཊ་ནོསི་ཊྲིལ་ནང་ལས་ལགས། ལེན་ནི་ལགས། དབུགས་ལེན་གནང་། ད་དབུགས་བཏང་གནང་། དོ་རུང་ཚར་གཅིག་དབུགས་ལེན་གནང་། དབུགས་བཏང་གནང་ལགས། དེ་ལས་གོ་ལེ་སྦེ་མིག་ཏོ་འདི་བཙུམ་སྟེ་ར་བཞུགས་གནང་། དེ་ལས་ལགཔ་གཡསཔ་འདི་གོ་ལེ་སྦེ་རང་གི་པུས་མོ་གི་ལྟག་ལུ་བཞག་ནི། དེ་ལས་ཨམ་མཐེ་བོམ་དང་ཕརསཊ་ཕིང་གར་འདི་གཅིག་ཁར་བཀལ་ནི་ལགས། ད་ཨ་ནི་འབདཝ་ད་དབུགས་རིངམ་ཅིག་ལེན་ལགས། དོ་རུང་ལྷ་པ་ནང་ལས་ལགས། ད་ཨ་ནི་འབདཝ་ད་ try to hold your breath ལགས། ཧོལཌ་བི་རེཐ་ལགས། བི་རིཐ། དབུགས་མ་བཏང་ལགས་ད་ལྟོ། དེ་ལས་ང་བཅས་ཀྱིས་ཕོཝ་འདི་ཨ་ཙི་ཙི་ནང་ན་ལེན། དེ་ལས་ཅེསཊ་འདི་ཨོ་པཱན་སྦེ་དབུགས་ལེན་ཏེ་ར་བཞུགས་གནང་། དེ་ལས་གོ་ལེ་སྦེ་དབུགས་བཏང་ནི་ལགས། ལྷ་པ་ནང་ལས་ལགས། ད་ཨ་ནི་གིས་སྦེ་གཟུགས་འདི་ལྷོད་ཏོག་ཏོ་སྦེ་མིག་ཏོ་འདི་བཙུམ་སྟེ་ར་བཞུགས། ཕྱག་ཏོ་འདི་ཕྲང་། Upright, your shoulders upright, your spine is erect, your body is completely relaxed. Relax your body from the tip of your head till the tip of your toes. རང་གི་གཟུགས་འདི་མགུ་ཏོ་གི་ལྟག་ལས་རྐངམ་གི་མཛུབ་མོ་ཚུན་ཚོད་གནམ་མེད་ས་མེད་ཀྱི་བདེ་ཏོག་ཏོ་ཡར་སོ་ཡི་ཟེར་ཨ་ནི་གི་མནོ་བསམ་འདི་བཏང་སྦེ་ད་ང་བཅས་མེ་ཌི་ཊེ་ཤཱན་ནང་ཞུགས་གནང་ལགས། མི་ནིཊ་གཅིག་མེ་ཌི་ཊེཊ་འབད་ནི་ལགས། ད་ཨ་ནཱ་ཁུ་སིམ་སིམ་སྦེ་ག་ཅི་གི་མནོ་བསམ་ཡང་མ་བཏང་པ་ལགས། ད་ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ཌིསི་ཊེཀ་ཤཱན་ཐོནམ་མས་ཟེར་མནོ་བ་ཅིན་ད་ང་བཅས་ཀྱི་ཕོ་ཀཱསི་འདི་ལགས་ནཱ་བུ་གི་དབུགས་ནང་བཞག་རུང་བཏུབ། དེ་ལས་ཡང་ཅིན་ང་བཅས་ཀྱི་མིག་ཏོ་རྫིམ་གྱི་སྦུག་ན་ལུ་ལགས། མིག་ཏོ་རྫིམ་གྱི་སྦུག་ན་ལུ་ད་ཨ་ནཱ་ལུ་ལགས། ཨ་ནཱ་ལུ་སྦེ་ཏེ་ཕོ་ཀཱསི་འདི་ཨ་ནཱ་ཨེ་ཊེན་ཤཱན་འདི་ཨ་ནཱ་བཞག་རུང་བཏུབ་ལགས། ད་ནཱ་བུ་ཁུ་སིམ་སིམ་སྦེ་མནོ་བསམ་ག་ཅི་ཡང་མ་བཏང་པར་མེ་ཌི་ཊེ་ཤཱན་ནང་ཞུགསཔ་ད་ལུ་ད་ང་གིས་སིང་གིང་བོལ་ཟེར་ད་ཨ་ནི་གི་སྐད་ཅིག་བཏང་ལགས། ད་ཨ་ནི་གི་སྐད་འདི་མཇུག་མ་བསྡུ་ཚུན་ཚོད་མེ་ཌི་ཊེ་ཤཱན་མོཌ་ནང་སྦེ་ར་བཞུགས་གནང་། Be in the meditative posture till the sound of the singing bowl fades away ལགས། So till then, relax your body and calm your body. Still try to keep your eyes closed. Inhale and exhale. དབུགས་འདི་ལེན་བཏང་འབདཝ་ད་གོ་ལེ་སྦེ་འབད་དགོ་ལགས། ད་ནཱ་བུ་གིས་སིང་གིང་བོལ་གྱི་སྐད་ཅིག་གོ་ལགས། ད་ཨ་ནི་སྐད་འདི་མཇུག་མ་བསྡུ་ཚུན་ཚོད་ཏེ་མེ་ཌི་ཊེ་ཤཱན་སྦེ་ར་བཞུགས་གནང་ཟེར་ཞུ་ནི། Be in the meditative posture, keep inhaling and exhaling till the sound of the singing bowl fades. So you will hear the sound of a singing bowl. So you have to be in the meditative posture till the sound fades. མིག་ཏོ་འདི་བཙུམ་ནི་ར་བཞུགས་གནང་། ད་ཨ་ནཱ་ལས་ try to relax your whole body. Be in the peace. Enjoy the joy, relaxation, and with few blinks, gently open your eyes. ད་མིག་ཏོ་འདི་གོ་ལེ་སྦེ་ཕྱེ་ནི་ལགས། ད་ད་རིས་ང་བཅས་ཀྱི་སེ་ཤཱན་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། དེ་ལས་ནཱ་བུ་གནམ་མེད་ས་མེད་ཀྱི་ཨིན་ཇོའི་འབད་འབད་འོང་རི་ལེག་སེ་ཤཱན་ཐོབ་ཐོབ་འོང་ཟེར་མནོ་བའི་གི་རེ་ཆེ་བསྐྱེད་དོ། དེ་ལས་ལེགས་ཤོམ་སྦེ་བཞུགས་གནང་། བཀའ་དྲིན་ཆེ་ལགས།